ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ད་ཨ་ཁུ་སྤྱི་དཔོན་འདི་གིས་ཏེ་ལོ་རྒྱུས་འདི་ཚུ་ཏེ་ཁོ་རའི་གི་སྒོ་ཁ་ལུ་བྱོན་ནི་ཡོད་མི་གི་དེ་ལས་ཏེ་གྲུབ་ཐོབ་འདི་ལུ་ཞུཝ་ད་ལུ་ད་གྲུབ་ཐོབ་འདི་གིས་དེ་གི་ལན་འདི་ཏེ་དེ་སྦེ་གསུངས་ཡི་ཟེར་ད་ཨ་ནཱ་བཞག་ཡི་སྨོ་ལགས། ད་ལན་འདི་ག་དེ་སྦེ་གསུངས་ནུག་ཟེར་བ་ཅིན་ད་ཨོཾ་ཆོས་སྐུའི་རང་ཞལ་མཇལ་བར་ཤོག། ཨ་ལོངས་སྐུའི་ཞིང་ཁམས་སྦྱོང་བར་ཤོག། ཧཱུྃ་སྤྲུལ་སྐུའི་འགྲོ་དོན་འགྲུབ་པར་ཤོག་ཟེར། ད་ཨ་ནི་སྦེ་གསུངས་མི་ཤུལ་ད་ཨོཾ་ཨཱཿཧཱུྃ་ཟེར་མི་འདི་ཨིན་པས་ལགས། སངས་རྒྱས་ཀྱི་སྐུ་གསུང་ཐུགས་ཀྱི་དེ་ལས་ཏེ་མཚན་སྔགས་ཨིན་པས། ད་དེ་གིས་ཏེ་སངས་རྒྱས་ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་སྐུ་གསུམ་ཡང་མཚོནམ་ཟེར་ཨིན་པས། ད་ཨ་ནི་འབདཝ་ད་ལུ་ག་དེ་སྦེ་ཨིན་རུང་ར་ད་མི་ང་ངོ་ཁྱོད་ཀྱིས་མ་ཤེསཔ་བཟུམ་ཅིག་འབད་བ་ཅིན་ད་ང་ད་རྟ་ཡི་ཐང་ད་ཨ་ནཱ་མ་འདི་ཚིག་གནམ་མེད་ས་མེད་ཨ་ཙི་ཙི་ཁ་དྲག་འདུག་ལགས། ད་དེ་འབདཝ་ད་ལུ་ང་བཅས་ཏེ་ད་མི་སྤྱིར་བཏང་གི་དེ་ལས་ཏེ་གནམ་མེད་ས་མེད་ཧ་གོ་ཚུགས་པས་ལགས། ཧ་ཅང་ཨིན་རུང་ར་ཨ་ཙི་ཙི་ཞུ་བཞག་པ་ཅིན་ད་ང་རྟ་ཡི་གི་ཐང་ལྟ་བ་དེ་ལས་ཏེ་སྒོམ་པ་སྤྱོད་པ་འདི་ཚུ་དང་འབྲེལ་ཏེ་གི་སྦེ་ཞུཝ་ཨིན་པས། ད་ང་རྟ་ཡི་གི་བདེ་བ་ཆེན་པོའི་གི་ཐང་གི་སྦུག་ལུ་དེ་ལས་ཏེ་སྟོང་པ་ཉིད་ཀྱི་ལྷན་ཅིག་སྐྱེས་པའི་གི་དཔྱ་ཁྲལ་ཟེར་ད་འདི་ཚུ་གནམ་མེད་ས་མེད་ནང་པའི་གི་ཆོས་ནང་གི་ཚིག་སྦོམ་ཤོས་ཨིན་པས་ལགས། ད་འདི་གནམ་མེད་ས་མེད་འགྲེལ་བཤད་རྐྱབ་ཤོས་ཀྱི་ད་ཨ་ནི་སྦེ་ད་དཔེ་འབད་བ་ཅིན་ཏེ་རྒྱལཔོ་འདི་ཚུ་གི་ཁྲལ་འདི་ཚུ་བསྡུ། དེ་ལས་འབངས་མི་སེར་འདི་ཚུ་ཡང་སྐྱོང་། དེ་ལས་ཡར་ལས་མར་མནན་སྡོད་དོ་བཟུམ་སྦེ་ཏེ་ང་ཡང་ཁོ་རའི་གི་ལྟ་བ་ཨ་ནི་གི་སྟོང་པ་ཉིད་ཀྱི་ཁྲལ་འདི་བསྡུ་ཞིནམ་ལས་ད་ཉོན་མོངས་པ་དུག་ལྔ་འདི་ཚུ་རྩ་བ་ལས་མནན་ཏེ་གི་སྦེ་སྡོད་མི་གི་མི་ཅིག་ཨིན་ཟེར། ད་ཉམ་ཆུང་འདི་ཚུ་འཁོར་བ་ལས་ཡར་སྐྱོང་མི་གི་དཔེར་ན་རྒྱལཔོ་འདི་ཚུ་གིས་མ་ཉན་མི་འདི་ཚུ་མར་ཡིབ། དེ་ལས་ཉམ་ཆུང་འདི་ཚུ་ལུ་སྐྱོང་། ད་ཨ་ནི་སྦེ་སྡོད་དོ་བཟུམ་སྦེ་ཏེ་ཁོ་གིས་ད་ཁོ་ར་གི་རྟ་ཡི་གི་གདེང་གི་ཐོག་ལུ་དེ་ལས་ཉོན་མོངས་པ་དུག་ལྔ་འདི་ཚུ་མར་མནན། དེ་ལས་ཏེ་ཁོ་རའི་གི་སེམས་ཅན་འདི་ཚུ་ཏེ་ཡར་འདྲེན་ཏེ་གི་སྦེ་ཏེ་སྡོད་མི་གི་མི་ཅིག་ཨིན་ཟེར། དེ་འབད་ནི་འདི་གིས་ཏེ་ངེ་གི་མིང་འདི་ལུ་ཐང་སྟོང་རྒྱལ་པོ་ཟེར་སླབ་མི་འདི་ད་ཨ་ནི་ལས་སྦེ་མིང་འདི་ཨ་ནི་སྦེ་ཐོབ་ཐོབཔ་ཨིན་ཟེར། ད་ངེ་གི་ལྟ་བ་གི་ལོ་རྒྱུས་ཁྱོད་ཀྱིས་དྲིཝ་ཨིན་པས། ངེའི་ལྟ་བ་གི་ལོ་རྒྱུས་ཁྱོད་སླབ་དགོ་ག་ཟེར་མས། ལྟ་བ་རྒྱ་ཆེན་པོ་ཕྱོགས་ལྷུང་དང་བྲལ་བ་ཨིན་ཟེར་སླབ་མས། ངེ་གི་སྒོམ་པའི་གི་ལོ་རྒྱུས་སླབ་དགོ་ག་ཟེར་སླབ་མས། སྒོམ་པའི་གི་ལོ་རྒྱུས་སླབ་དགོ་བཟུམ་ཅིག་འབད་བ་ཅིན་སྒོམ་པའི་གི་ཉམས་མྱོང་བཙན་ཏོག་ཏོ་སྦེ་བཙན་སར་ཟིན་པའི་གི་ཏེ་སྒོམ་ཡོད་ཟེར་སླབ་མས། སྤྱོད་པ་གི་ལོ་རྒྱུས་ཅིག་སླབ་དགོ་ག་ཟེར་མས། སྤྱོད་པ་ཟེར་མི་ཚུ་ཚུལ་འཆལ་མེད་པ་སྦེ་ཚུལ་འཆལ་དང་རེ་དོགས་དང་བྲལ་བའི་གི་སྤྱོད་པ་ཨ་ནི་སྦེ་སྐྱོང་སྡོད་མི་གི་ཏེ་མི་ཅིག་ང་ཨིན་སྨ་རེ་ཟེར། ད་ཁྱོད་སྤྱི་དཔོན་ཟེར་དེ་ལས་ཏེ་མིང་གནམ་མེད་ས་མེད་མིང་གཏམ་ཡོད་མི་སྙན་གྲགས་ཡོད་མི་གི་ཤེསཔ་མཐོངམ་དེ་ལས་ཏེ་གི་མི་ད་ཨ་ནི་ཁྱོད་ཟེར་སླབ་མས་ལགས། ཁྱོད་ལྷ་ཚངས་པ་བཟུམ་སྦེ་ཨིན་མས་ཟེར་སླབ་པའི་ལོ་རྒྱུས་ཨིན་མས་ལགས། གདོང་བཞི་ཡོད་དོ་བཟུམ། ད་ང་བཅས་ར་སླབ་ནི་འདུག་པ་སྨོ་ལགས། མི་གནམ་མེད་ས་མེད་སེམས་གསལ་དྲགས་ཡོད་པའི་ཁ་ལས་ཕར་རྒྱབ་ཁ་ལས་མིག་ཏོ་ཡོད་དོ་བཟུམ་སྦེ་མས་ཟེར། ད་ཨ་ནི་བཟུམ་སྦེ་དེ་ལས་ཏེ་སྤྱི་དཔོན་ཁྱོད་དེ་ལས་ཏེ་གནམ་མེད་ས་མེད་དེ་ལས་ཏེ་མི་ཤེསཔ་མཐོངམ་གནམ་མེད་ས་མེད་སེམས་གསལ་དྲགས་ད་ཨ་ནི་སྦེ་ཨིན་མི་གི་སྤྱི་དཔོན་ཁྱོད་གདོང་བཞི་ཏེ་ཡོད་དོ་བཟུམ་སྦེ་ར་ཨིན་པས་ཟེར་སླབ་མས། ད་ཁྱོད་ཀྱི་ཏེ་ཁ་ལས་ཐོན་མི་གི་གསུང་འདི་ཚུ་ཚངས་པའི་གི་དབྱངས་ར་ཨིན་པས་ཟེར་ཏེ་སྤྱི་དཔོན་ལུ་ད་ཨ་ནི་སྦེ་སླབ་ཨིན་པས། ད་དེ་ལས་ཏེ་ནཱ་ལས་མར་ལུ་དཔེ་བཞགཔ་ཨིན་པས། ང་བཅས་ར་གི་ཆོས་གོས་རྣམ་པ་གསུམ་ཟེར། དེ་ལས་ཏེ་དགེ་སློང་འདི་ཚུ་གིས་བཞེས་ནི་གི་ཆོས་གོས་རྣམ་པ་གསུམ་ཟེར་ཏེ་ཡོད་པའི་བླ་གོས་མཐང་གོས་སྣམ་སྦྱར་ཟེར། ད་ཨ་ནི་ཆོས་གོས་རྣམ་པ་གསུམ་འདི་ཏེ་ཡོན་ཏན་ཅན་གྱི་སྟོན་པ་ཟེར། དེ་ལས་ཏེ་སྡོམ་པ་དང་ལྡན་པའི་གི་མཁན་པོ། ད་ཨ་ནི་འདི་ཚུ་གིས་ཏེ་བྱིན་གྱིས་བརླབས་བརླབསཔ་ཨིན་ཟེར་སླབ་མས། ཏེ་དེ་འབད་ནི་འདི་གིས་ཏེ་དེ་བ་ཆེ་བའི་གི་བྱིན་རླབས་དེ་བ་ཆེ་བ་ཅིག་ཏེ་གཞན་ཁར་མི་འོང་མེན། གཞན་ཁར་མི་འོང་མེན་ན་ཟེར། དེ་ལས་དཔེ་ཨ་ནི་བཟུམ་སྦེ་དེ་ལས་ཏེ་ཁྱོད་མི་ཁྱོད་གནམ་མེད་ས་མེད་བྱིན་ཆགས་ཏོག་ཏོ་ཅིག་ཨིན་པས་ཟེར་སླབ་མས། དཔོན་བསོད་བདེ་བསོད་ནམས་བསགས་བསགསཔ་འབད་ནི་འདི་གིས་དེ་ལས་ཏེ་རྒྱལ་པོ་ལུ་གི་སྐྱེ་བ་ལེན། དེ་ལས་དབང་ཐང་ཏེ་གནམ་མེད་ས་མེད་ཆེ་དྲགས་ཅིག་ཨིན་པས་ཟེར་མས། ད་ཨ་ནི་འབདཝ་ད་ལུ་མདོར་བསྡུ་བ་ཅིན་ཚེ་ཧེ་མ་གི་བསོད་བདེ་བསོད་ནམས་བསགས་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་རྒྱལཔོ་སྦེ་སྐྱེས། ད་ ཏེ་རྒྱལ་པོའི་གི་ངང་ལས་མི་ལུ་དབང་ཐང་དེ་གི་གོང་ན་ག་ཡང་མེད་ཟེར་སླབ་མས། ད་མདོར་བསྡུ་བ་ཅིན་ད་ཆོས་ཀྱི་ཁ་ཐུག་ལས་བྱིན་རླབས་ཆོས་ཀྱི་ངུར་སྨྲིག་ཆོས་ཀྱི་རྣམ་པ་གསུམ་འདི་ཏེ་གཞན་མི་འདི་ག་སྨོ་ཟེར་བ་ཅིན་ཡོན་ཏན་ཅན་གྱི་སྟོན་པ་དང་སྡོམ་པ་དང་ལྡན་པའི་གི་བླམ་ཆོསཔ་འདི་ཚུ་གིས་བཞེས་དགོ་ཟེར་མས། ད་ཨ་ནི་སངས་རྒྱས་ཀྱི་ན་བཟའ་འབད་ནི་འདི་གིས་ཏེ་དེ་གི་གོང་ན་བྱིན་རླབས་ཆེ་མི་གི་དངོས་པོ་གཞན་ནི་མིན་འདུག་ཟེར་སླབ་མས། དེ་བཟུམ་སྦེ་འཇིག་རྟེན་གྱི་ཁ་ཐུག་བཟུམ་ཅིག་འབད་བ་ཅིན་བསོད་སྡེ་བསོད་ནམས་བསགས་པ་ལས་བརྟེན་ཏེ་གིས་སྦེ་རྒྱལཔོ་སྦེ་སྐྱེས་ཡི་ཟེར། ཏེ་དེ་འབད་ནི་འདི་གིས་ད་མི་འདི་རྒྱལཔོ་ཟེར་མི་གི་མི་འདི་གནམ་མེད་ས་མེད་དབང་ཐང་ཆེ་དྲགས་ཨིན་ཟེར། ཨ་ནི་གི་ལྟག་ལས་དབང་ཐང་ཆེ་མི་གི་མི་ག་ཡང་མེད་ཟེར། ད་དེ་བཟུམ་སྦེ་མི་གནམ་མེད་ས་མེད་འཇིགས་སྐྲག་ཡོད་མི་རྒྱལ་ཁབ་ག་གིས་འབད་རུང་ར་འདྲོག་ཚུགསཔ་སྦེ་འཚེར་ཚུགསཔ་སྦེ་གནམ་མེད་ས་མེད་བཙན་དྲགས་སྦེ་ཨ་ནི་འདི་འབད་བ་ཅིན་འཆི་བདག་གཤིན་རྗེ་འབད་རུང་གི་དེ་ལས་འདི་མི་འདི་ལུ་བརྩི་ཁུངས་ཡོདཔ་སྦེ་མི་འདི་གནམ་མེད་ས་མེད་བཀའ་བཙན་དྲགས་ཨིན་སྨ་རེ་ཟེར་ལཱ་དང་བྱ་བ་ག་ཅི་ར་འབད་ཟེར་ཅི་རུང་ར། ད་ཨ་ནི་འདི་ཏེ་རང་གི་ཚེ་ཧེ་མའི་གི་བསོད་སྡེ་བསོད་ནམས་ཅིག་སྦོམ་ཅིག་ཡོད་པའི་གི་རྟགས་ཨིན་ཟེར་མས། རང་ལུ་ཚེ་ཧེ་མ་གི་བསོད་སྡེ་བསོད་ནམས་སྦོམ་ཅིག་བསགས་བསགསཔ་མེདཔ་བཟུམ་ཅིག་འབད་བ་ཅིན་ད་ལྟོ་མི་མ་ཧེ་ཟེར་ཅིག་གིས་རང་ལུ་ག་ཅི་སྦེ་འཚེ་དགོཔ་སྨོ་ཟེར་སླབ་མས་ལགས། ཨ་ནི་འབད་ནི་འདི་གིས་ད་དཔེ་འདི་ཚུ་བཞགཔ་ཨིན་པས་ལགས། ག་ཅི་ར་འབད་ཟེར་ཅི་རུང་ར་ཁུངས་དང་བརྒྱུད་པ་ཡོད་ཟེར་སླབ་བཟུམ་ཅིག་ཨིན་པས་ལགས། ད་སྒྱུ་ལུས་ཟེར་ང་བཅས་ར་གི་ལུས་རྟེན་འདི་ལགས། ལུས་རྟེན་འདི་མི་རྟག་པའི་གི་རང་བཞིན། དེ་ལས་འདི་ཤི་བའི་ངང་ལས་ཤ་དང་རུ་ཏོ་ཁ་བྱལ། ཤ་དང་གཟུགས་དང་རྣམ་ཤེས་ཁ་བྱལ་ཏེ་གིས་སྦེ་ད་ཨ་ནི་སྦེ་སོ་སོ་སྦེ་འགྱོ་དགོ་ཟེར་མས། ད་ཨ་ནི་འབདཝ་འདི་དེ་ལས་འདི་སྟབས་མ་བདེཝ་ཅིག་ག་ཅི་ཡང་མེད་ཟེར་སླབ་མས། ད་འདི་ཚུ་ཝའི་ད་ཨ་ནི་སྦེ་འགྱོ་དགོ་མི་རྟག་པའི་རང་བཞིན་ཨིན་སྨ་རེ་ཟེར་མ་ཤེས་པ་ཅིན་ཨ་ནི་འབདཝ་འདི་མཐའ་སྡུག་ཅིག་དང་མཐའ་ལུསཔ་ཅིག་ཏེ་ག་ནི་ཡང་མེད་ཟེར་ཨིན་པས་ལགས། ད་བླ་མ་ཆ་ཁྱབ་ཀྱིས་སེམས་ཅན་གྱི་འགྲོ་དོན་ལུ་ཏེ་ཐུགས་བཞེད་མ་གནངམ་སྦེ་དེ་ལས་འདི་རང་གི་ཁེབ་ས་དང་རང་སྦོམ་བཟོ་སྡོད་ནི་གི་དེ་ལས་འདི་མནོ་བསམ་བཏང་སྡོད་པ་ཅིན་དེ་ལས་འདི་བླ་མ་གི་འདི་ཚུ་གིས་སེམས་ཅན་འདི་ཚུ་ཞིང་ཁམས་ནང་འདྲེན་པའི་གི་ཐབས་ཤེས་མ་པ་ལས་ར་མེད་ཟེར་ཨིན་པས་ལགས། བླ་མ་གིས་སེམས་ཅན་ཞིང་ཁམས་ནང་འདྲེན་དགོཔ་བཟུམ་ཅིག་འབད་བ་ཅིན་བླ་མ་འདི་ལུ་སེམས་ཅན་གྱི་དོན་མཛད་ནི་གི་ཐུགས་བཞེད་འདི་བསམ་པ་འདི་དགོ་ཟེར་ཨིན་པས་ལགས། ད་དེ་བཟུམ་སྦེ་ས་གཞི་སོ་ནམ་གྱི་ལཱ་ཡང་ས་གཞི་གི་ལཱ་སོ་ནམ་གྱི་ལཱ་ཚོང་གི་ལཱ་ད་ཨ་ནི་བཟུམ་སྦེ་མ་འབད་བ་ཅིན་སྦྱིན་བདག་ཟེར་འོང་ཐབས་འདི་རྩ་དང་སྤུ་ལས་ར་མེད་ཟེར་མས། ད་ཨ་ནི་བཟུམ་སྦེ་ད་དེ་ལས་འདི་སྦྱིན་བདག་འདི་གིས་དེ་ལས་འདི་དད་པ་དང་ཡིད་ཆེས་ཀྱི་ཐོག་ལུ་སྦེ་ཏེ་ཚུར་མ་ཕུལ་བ་ཅིན་ད་ཏེ་ཚུར་ཕུལ་མ་འོང་པ་ཅིན་དེ་ལས་འདི་ལུ་ཚོགས་འཁོར་ཟེར་མི་གི་མིང་འདི་མི་བཏུབ་ཟེར་སླབ་མས་ལགས། རོགས་ཀྱིས་ཕར་ལས་དད་པ་གིས་སྦེ་ཚུར་མ་ཕུལ་བ་ཅིན་ནང་གི་རང་གི་ནང་ལས་ཕར་ད་ཡ་ད་རྐྱབ་སྟེ་གིས་སྦེ་ཏེ་འབད་འབདཝ་གིས་དེ་ལས་འདི་ཚོགས་འཁོར་གྱི་གྲངས་སུ་མི་ཚུད་ཟེར། ད་དེ་ཚུ་བསླབ་བྱ་བཟུམ་ཅིག་ཨིན་མས། ད་ང་བཅས་ར་ནཱ་ད་རེས་ནངས་པ་བཟུམ་ཅིག་འབད་རུང་ཏེ་སྦྱིན་བདག་གི་ཁ་ཐུག་ལས་དད་པ་མེད་བཞིན་དུ་ར་བླམ་ཆོསཔ་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་ད་ཨ་ནི་སྦེ་འདུག་པ་སྨོ་ཤིག་ལགས། སྦྱིན་བདག་གི་ཁ་ཐུག་ལས་རུང་དད་པ་མེད་སྤྲོ་བ་མེད་ཨ་ནི་སྦེ་འབད་རུང་བླམ་ཆོསཔ་གི་ཁ་ཐུག་ལས་ཕར་གནམ་མེད་ས་མེད་ཡ་ད་རྐྱབ་འབད་རུང་དེ་ལེགས་ཤོམ་མེད་ཟེར་སླབ་མས། དེ་བཟུམ་སྦེ་དེ་ལས་འདི་སྦྱིན་བདག་གི་ཁ་ཐུག་ལས་སྤྲོ་བ་ཡོད་ཨ་ནི་སྦེ་འབད་རུང་བླམ་ཆོསཔ་གི་ཁ་ཐུག་ལས་དེ་ནང་ཏེ་ལས་རིམ་འདི་ཚུ་སྒྲིག་ཚོགས་འཁོར་འདི་ཚུ་བསྐོར་མ་འབད་བ་ཅིན་ཏེ་དེ་ལེགས་ཤོམ་མེད་ཟེར་ཨ་ནི་འདི་ཚུ་གསུངམ་ཨིན་པས། ད་ག་དེ་སྦེ་ཨིན་ཟེར་ཅི་རུང་ར་ང་ནཱ་ལུ་སྡོད་ལོང་མེད་ཟེར་ཁྱོད་དང་གཅིག་ཁར་ལུ་དེ་ལས་ཏེ་ཤི་ཐོག་མཐའ་མ་དེ་ཁྱོད་དང་གཅིག་ཁར་ལུ་བློ་སླབ་སྟེ་གིས་སྦེ་སྡོད་ལོང་མེད་ཟེར། ང་དེ་སྦེ་མི་ཁོམ་ཟེར། ད་ང་འགྱོཝ་ཨིན་ཟེར། ཨ་ནི་སྦེ་ད་ཚེ་ཟེར་མི་འདི་མི་ཚེ་ཟེར་མི་འདི་མི་རྟག་པ་ཨིན་པས། ནམ་ཤི་ནུམ་ཤི་མིན་འདུག་ཟེར། ང་ཆོས་འབད་ནི་བཀོ་བཞག་སྦེ་ཆོས་འདི་ཕར་རྒྱབ་བཤིག་རྐྱབ་སྟེ་གིས་སྦེ་ཁྱོད་དང་གཅིག་ཁར་ལུ་ཨ་ནི་སྦེ་དོན་དག་མེད་པའི་གི་ཤི་ཐོག་མཐའ་མ་དེ་དེ་གིས་སྦེ་ང་སྡོད་ལོང་མེད། ང་འགྱོ་ནི་ཨིན་ཟེར། ད་ཨ་ནི་སྦེ་གསུངམ་ཨིན་པས་གསུངམ་མས། ད་ཨ་ནི་སྦེ་གསུངམ་ཁྱོད་དཔོན་ཁྱོད་ཀྱི་སེམས་ཁ་ལུ་ཨ་ནི་བཞག་སྨ་རེ་ཟེར། ད་ཨ་ནི་སྦེ་གསུངམ་སྦེ་ཁྱོད་བྱོན་ནི་འབདཝ་ཨིན་པས་ཟེར་སླབ་མས་ལགས། བྱོན་ནི་འབདཝ་ད་ལུ་ཏེ་སྤྱི་དཔོན་ཐུགས་བཞེད་གནང་ཡི་ཟེར་མས། སྤྱི་དཔོན་འདི་མནོ་བསམ་ཡི་ཟེར་མས། ཝའི་ཁོ་གིས་བླམ་འདི་གི་སྐུ་ཡི་གི་གཟི་བརྗིད་གསུང་གི་ཆེ་ལུགས་དེ་ལས་ཏེ་གསུང་གི་གསུང་ཐངས་དེ་ལས་ཏེ་ཐུགས་ཀྱི་རྟོགས་པ་འདི་ཚུ་མཐོ་ལུགས་དེ་ལས་ཏེ་ཞལ་གྱི་དཀྱིལ་འཁོར་འདི་ཚུ་དེ་ལས་ག་ཅི་ཁ་ཐུག་ལུ་སྦེ་མཇལ་ཟེར་ཅི་རུང་ར་ད་ ཏེ་ཐད་རི་བ་རི་ར་གྲུབ་ཐོབ་ཐང་སྟོང་རྒྱལཔོ་འདི་ཨིནམ་བཟུམ་ཅིག་འདུག། ཁོ་རྫུན་པ་ས་སུ་ཅིག་སྦེ་བཟོ་བྱོན་བྱོནམ་ཨིན་པས་ཟེར། ཨའོ་ང་གནམ་མེད་ས་མེད་སེམས་དགའ་ཡི་སྨ་རེ་ཟེར། ང་བཅས་གླིང་དཀར་སྟོད་ཀྱི་འབངས་མི་སེར་དང་འདི་ཚུ་གནམ་མེད་ས་མེད་བསོད་བདེ་བསོད་ནམས་ཅིག་ཡོད་ར་ཡོད་པའི་གི་རྟགས་ཨིན་པས་ཟེར། ག་ཅི་ར་འབད་ས་ཅི་རུང་ར་བོང་མི་དགོ་པར་རྟེན་འབྲེལ་སྒྲིག་མི་དགོ་པར་ངམ་ངམ་ཤུགས་ཀྱིས་སྦེ་ག་ར་ཨ་ནི་སྦེ་སྒྲིག་འོངམ་ཨིན་པས་ཟེར། དཔེ་འབད་བ་ཅིན་གནམ་བྱཱར་གྱི་དུས་ཚོད་འདི་རན་པའི་སྒང་ལས་བྱ་ཁུ་བྱུག་འདི་ཚུ་ག་གིས་མ་འབོ་བར་ས་གོ་འདི་ནང་ལུ་ཀྲིག་ཀྲི་སྦེ་འོང་སྟེ་ཡོད་ཟེར་ཨིན་པས་ལགས། དེ་བཟུམ་སྦེ་གནམ་བྱཱར་གྱི་དུས་ཚོད་འདི་རན་པའི་སྒང་ལས་དེ་ལས་ས་ཁར་ས་བོན་མ་བཏབ་ས་ཅི་རུང་ར་ངམ་ངམ་ཤུགས་ཀྱིས་སྦེ་དེ་ལས་ས་ཁ་ལས་ཤུལ་དུ་རྩྭ་མེ་ཏོག་འདི་ཚུ་རྣམ་པ་སྣ་ཚོགས་ཨ་ནི་སྦེ་སྐྱེ་འོང་དོ་བཟུམ་སྦེ་ང་བཅས་གྲུབ་ཐོབ་ཐང་སྟོང་རྒྱལཔོ་འདི་ག་གིས་གདན་དྲངས་མི་མེན་པར་རྟེན་འབྲེལ་འགྲིག་སྟེ་གི་སྦེ་ད་ཨ་ནི་སྦེ་འདི་ནང་ལུ་དེ་ལས་ཏེ་བྱོན་བྱོན་ས་བལྟ་བ་ཅིན་ང་བཅས་གླིང་གི་མི་འདི་ཚུ་དབང་ཐང་རླུང་རྟ་འདི་ཚུ་ཡར་དར། བསོད་བདེ་བསོད་ནམས་འདི་ཚུ་ཡར་འབར། ང་བཅས་ཀྱི་ཁ་རྗེ་འདི་ཚུ་དེ་ལས་ཏེ་འཛོམས་པའི་གི་རྟགས་ཨིན་པས་ཟེར་འབད་ཞིནམ་ད་དེ་ལས་ཏེ་སྤྱི་དཔོན་ཁོ་ར་དེ་ལས་ཏེ་ཁྱོད་ཨ་ཙི་ཙི་བཞུགས་སྨ་རེ་ཟེར་འབད་ཞིནམ་དེ་ལས་ཏེ་ཁོ་ར་འཚབ་འཚུབ་བཏང་སྦེ་འབད་ཞིནམ་དེ་ལས་ཏེ་ཁོ་རའི་གི་དོ་རུང་མར་ལས་ལོག་སྟེ་གི་སྦེ་ཡར་ཁོ་རའི་གི་ཕོ་བྲང་འདི་གི་ནང་ལུ་འགྱོ་དོ་ཟེར་ཨིན་པས་ལགས་སྤྱི་དཔོན་འདི། ད་ཡར་ཕོ་བྲང་ནང་ལུ་འགྱོ་ཞིནམ་ད་ཡར་ལས་མར་དེ་ལས་ཏེ་ཁ་དར་པདྨ་སྟོང་ལྡན་ཟེར་མི་གི་དར་གནམ་མེད་ས་མེད་ཨིན་ནི་ཐིང་ནི་ཅིག་ཡོད་དོ་མས། ཨ་ནི་འདི་འབག་སྦེ་འབད་ཞིནམ་ཏེ་དེ་ཚེ་དེ་ལས་ཁོ་རའི་འོག་ལས་ཀྱི་ཕྱག་ཞུ་མི་འདི་དང་དེ་ལས་ཏེ་ལཱ་འབད་མི་འདི་ཚུ་མ་བཀོལ་བར་སྦེ་ཡར་ཡང་ཁོ་ར་རྐྱངམ་གཅིག་སྦེ་ཏུག་ཏུ་ར་ཟེར་འགྱོ། མར་ཡང་ཁོ་ར་རྐྱངམ་གཅིག་ཏུག་ཏུ་ར་ཟེར་འགྱོ་འབད་ཞིནམ་ཏེ་ཨ་ནི་སྦེ་ཚབ་ཚབ་རི་རི་ཧ་རི་འུ་རི་བཏང་སྦེ་འབད་ཞིནམ་དོ་རུང་ལོག་སྟེ་གི་སྦེ་ད་འདི་འཐུ་སྦེ་འབད་ཞིནམ་ད་བླམ་འདི་གི་སྦོ་ལོགས་ཁར་དེ་ལས་མར་བྱོན་ཞིནམ་ད་དེ་ལས་ཏེ་ཁ་དར་འདི་བླམ་འདི་གི་སྐུ་མདུན་ཕུལ་སྦེ་འབད་ཞིནམ་ད་དེ་ལས་ཏེ་ཕྱག་པ་གསུམ་འཚལ་སྦེ་འབད་ཞིནམ་དེ་ལས་ཏེ་པུས་མོ་ས་ཁར་བཙུགས་སྦེ་འབད་ལགཔ་ཕྱག་འཚལ་སྦེ་སྦེ་དེ་ལས་ཏེ་སྤྱི་དཔོན་འདི་གིས་དེ་ལས་ཏེ་གླུ་ཅིག་དེ་སྦེ་ཕུལ་ཡོད་ཟེར་ཨིན་པས་ལགས། གླུ་ཨ་ལ་དྲངས་ན་སྐྱེ་རྒ་བྲལ། ཐ་ལ་གླུ་ཡི་སྦྲང་མ་ཡོད་ཟེར། ད་ཁྱོད་ཚུར་ལུ་གསན་ད་ཟེར། ཏེ་གྲུབ་ཆེན་ཐང་སྟོང་རྒྱལ་པོ་ཟེར། ང་མ་ཤེས་མ་མཐོང་མ་རིག་འཁྲུལ་པའི་གི་སེམས་ཅིག་ཨིན་ཟེར། ད་དེ་འབད་ནི་འདི་གིས་ཏེ་མ་ཤེས་མ་མཐོང་མ་སྦེ་ཏེ་ཨ་ནི་སྦེ་ལེ་ཤ་ཞུ་ད་འོང་། སྟབས་བདེཝ་མ་བདེཝ་ལེ་ཤ་འབད་ད་འོང་། ཏེ་ཁྱོད་སངས་རྒྱས་ཀྱི་ཐུགས་ཨིན་པས། ང་བཅས་སེམས་ཅན་འདི་ལུ་ཡལ་བར་དོར་ནི་མི་འོང་ཟེར། སེམས་ཅན་འདི་ལུ་སྨད་པ་མཛད་ནི་མི་འོང་ཟེར། ང་བཅས་སེམས་ཅན་ལུ་ཁྱོད་བྱམས་པའི་གི་ཐུགས་ཀྱི་སྒོ་ལས་སྦེ་དེ་ལས་ཏེ་བརྩེ་བ་གིས་སྦེ་བསྐྱང་དགོ་ཟེར། ང་བཅས་ལུ་ཐུགས་རྗེས་གཟིགས་དགོ་ཟེར། ང་གིས་གཙོས་པའི་ཁམས་གསུམ་གྱི་སེམས་ཅན་ག་ར་འཁོར་བའི་གི་འདམ་ལས་ཏེ་ཡར་བསྒྲལ་དུ་གསོལ་ཟེར། ད་ད་ལྟོ་ཚུན་ཚོད་ཀྱི་ནང་ན་ལུ་ང་མ་རིག་འཁྲུལ་པའི་དབང་གིས་སྦེ་ད་ཁྱོད་ལུ་གཅིག་གི་ཁ་ཐུག་ལས་ཁྱོད་ཀྱིས་ཉམས་སད་ནི་བཟུམ་ཅིག་གཅིག་གི་ཁ་ཐུག་ལས་སྦེ་ང་གིས་མ་ཤེས་མ་མཐོང་པར་ད་ཨ་ནི་འདྲ་མ་འདྲ་ལེ་ཤ་ཞུ་ད་ཡི་ཟེར། ད་དེ་ཚུ་ག་ར་ངེ་གི་མ་དག་པའི་གི་སེམས་ལུ་ཏེ་མ་དག་པའི་གི་སྣང་བ་འདི་ཤར་འོང་མི་སྒང་ལས་དེ་ལས་ཏེ་ཁ་ལས་ཀྱི་ཚིག་འདི་ཚུ་ད་ཨ་ནི་བཟུམ་སྦེ་ཏེ་ལེ་ཤ་ཐོན་ནི་ཡར་སོ་ལོ་ཟེར། ཏེ་ངེ་གི་ཁ་ལས་དེ་ལས་ཏེ་དོན་དག་མེད་པའི་གི་ཚིག་ཞུ་དོ་བཟུམ་ཅིག་འབད་བ་ཅིན་ད་ཨ་ནི་ཁྱོད་ཀྱིས་ཏེ་བཟོད་པ་བཞེས་དགོ་ཟེར། ད་ངེ་གི་ལག་པ་ལུ་ཤེས་ཁྱོད་ལུ་ཕུལ་མི་གི་དར་དཀར་པདྨ་སྟོང་ལྡན་ཟེར་མི་འདི་ད་དེ་ལས་ཏེ་དར་འདི་རྒྱ་མི་ཆུང་ཟེར། དར་འདི་གི་རྒྱུ་ཆ་འདི་མི་ཤེས་ཟེར། ད་དར་འདི་གི་ཏེ་ག་ཏེ་ལས་ཕར་ག་ཅི་ལོ་མིང་གཏམ་ཡོད་སྐད་གྲགས་ཡོད་པའི་གི་དར་ཨིན་ཟེར། དེ་ལས་དེ་ར་མ་ཚད་དར་འདི་ང་གིས་རྒྱ་ལུ་བྱོན་རྒྱ་ལུ་ར་འབག། བོད་ལུ་བྱོན་བོད་ལུ་ར་འབག། ག་ཏེ་སྐུ་རྟེན་གྱི་སྐུ་རྟེན་གསུང་རྟེན་ཐུགས་རྟེན་ད་ཨ་ནི་གི་བྱིན་རླབས་ཆེ་ཏོག་ཏོ་ཨ་ནི་ཚུ་ལས་བྱིན་རླབས་ཆགས་པའི་གི་རྟེན་བཀྲ་ཤིས་པའི་གི་རྟེན་ཨིན། ད་ཨ་ནི་འདི་ད་རེས་བླམ་ཁྱོད་ཀྱི་སྐུ་མདུན་ལུ་ཕུལ་སྦེ་ཆོས་འབྲེལ་ཞུ་ནི་གི་རྟེན་འབྲེལ་བཟུམ་ཅིག་སྦེ་ཨིན་ཟེར། ངེ་གི་དར་འདི་ད་དར་དཀར་པོ་བཀྲ་ཤིས་ཆོས་རིང་ཟེར་སླབ་ཨིན་ཟེར་སླབ་མས། ད་མདོར་བསྡུ་བ་ཅིན་ད་ཁྱོད་ལུ་ཕུལ། དམ་ཚིག་ལུ་བསྲེ་ལྷད་མེད། དེ་ལས་ཏེ་ཆོས་ཀྱི་འབྲེལ་བ་གི་དེ་ལས་བརྡ་མཚོན་ཅིག་ཨིན་ཟེར། ཏེ་ད་རེས་ཨ་ནི་བླམ་ཁྱོད་ཀྱི་སྐུ་མདུན་ལུ་ཕུལཝ་ཨིན་ཟེར། ད་ཨ་ནི་དར་དཀརཔོ་འདི་བླམ་ལུ་ཕུལ་བ་ཅིན་ད་ཨ་ནི་ཆོས་ཀྱི་རྟེན་འབྲེལ་ཞུ་ནི་གི་དེ་ལས་ཏེ་བརྡ་མཚོན་བཟུམ་ཅིག་ཨིན་ཟེར། ད་དར་དཀརཔོ་འདི་ཁྲིམས་སྐྱོང་མི་རྒྱལ་ཁབ་སྐྱོང་མི་གི་དཔོན་ལུ་ཕུལཝ་བཟུམ་ཅིག་འབད་བ་ཅིན་ཁྲིམས་ཀྱི་སྒོ་འདི་ཕར་ད་ཕྱེ་ཡི་གི་བརྡ་མཚོན་ཨིན་ཟེར། ཁྲིམས་འདི་ལུ་ཡ་ཡོ་མེད་པར་ད་ཨ་ནི་སྦེ་ཁྲིམས་འདི་ལུ་དྲང་པོ་གི་ཐོག་ལས་སྦེ་ དྲི་མ་མེད་པ་སྦེ་གཡོ་སྒྱུ་མེད་པ་སྦེ་ད་ཨ་ནི་སྦེ་དེ་ལས་ཏེ་སྒོ་ཕྱེ་གི་བརྡ་མཚོན་སྦེ་ད་དེ་ལས་ཏེ་ཁྲིམས་ཀྱི་སྒོ་ཕྱེ་མི་གི་ལྡེ་མིག་བཟུམ་ཅིག་སྦེ་ཏེ་འཇིག་རྟེན་གྱི་ཁ་ཐུག་ལས་འབད་བ་ཅིན་ཏེ་དེ་སྦེ་ཨིན་ཟེར། ད་ཨ་ནི་འདི་ད་རིས་ང་གིས་ཁྱོད་ལུ་དེ་ལས་ཏེ་ཕུལཝ་ཨིན་ཟེར། ད་དཔེ་བཞག་མས། གནམ་ལས་ཤར་ཡི་གི་ཁྲི་གདུགས་ཉིམ་འདི་གླིང་བཞི་བསྐོར་འགྱོ་ཡི་གི་སྐབས་སུ་ལུ་དེ་ལས་ཏེ་ས་ཁ་ལུ་ཏེ་དེ་གི་འོད་དང་དེ་ལས་ཏེ་དྲོད་ཀྱིས་དེ་ལས་ཁྱབ་སྟེ་གི་སྦེ་དེ་ལས་ཏེ་མ་འགྱོཝ་བཟུམ་ཅིག་འབད་བ་ཅིན་ད་དེ་ལས་ཏེ་ཉིམ་གླིང་བཞི་བསྐོར་འགྱོ་རུང་དོན་དག་ག་ནི་མེད་ཟེར་སླབ་མས། ཉིམ་གླིང་བཞི་བསྐོར་འགྱོ་དགོ་མི་འདི་གླིང་བཞི་གི་མུན་པ་བསལ་ནི་དང་ས་ཁ་ལུ་དྲོད་བྱིན་ནི་གི་དོན་དག་ཨིན་ཟེར་མས། ད་དེ་ལས་ཏེ་ཉིམ་འདི་གླིང་བཞི་བསྐོར་འགྱོ་རུང་ས་ཁ་ལུ་དྲོད་མེད། དེ་ལས་ཏེ་མུན་པ་ཡང་མ་བསལ་བ་ཅིན་ཏེ་གླིང་བཞི་བསྐོར་རུང་དོན་དག་ག་ནི་མིན་འདུག་ཟེར་ཨིན་པས། དེ་བཟུམ་སྦེ་ནམ་མཁའ་ལས་བབས་པའི་གི་ཆརཔ་འདི་དེ་ལས་ཏེ་ས་ཁ་ལུ་བབས་ན་ཟེར་ག་གིས་མ་ཕོག་ཟེར་མས། ཨིན་རུང་ར་ནམ་མཁའ་ལས་ཆརཔ་བབས་ནི་ཡོད་ཟེར་མས་དུས་ཚོད་རནམ་ད། ད་ཨ་ནི་ནམ་མཁའ་ལས་བབས་པའི་གི་ཆརཔ་འདི་གིས་ས་གཞི་རློནམ་བཟོ་སྟེ་གི་སྦེ་དེ་ལས་ཏེ་ལོ་ཐོག་སྐྱེ་ནི་ལུ་མ་ཕནམ་བཟུམ་ཅིག་འབད་བ་ཅིན་ནམ་མཁའ་ལུ་ཆརཔ་རྐྱབ་རུང་དོན་དག་ག་ནི་མེད་ཟེར་ཨིན་པས་ལགས། ད་ཨ་ནི་བཟུམ་སྦེ་དཔེ་ཨ་ནི་བཟུམ་སྦེ་བླམ་ཁྱོད་ར་ང་བཅས་གླིང་གི་ཁྱོད་ནཱ་བྱོན་གནང་ཟེར་ཞུ་ར་མ་ཞུ་ཟེར་མས། མ་ཞུ་རུང་ད་རིས་ཁྱོད་ར་ནཱ་བྱོན་འདུག་ཟེར་མས། གླིང་ལུ། ད་ཁྱོད་གླིང་ལུ་བྱོན་མི་གི་ཞོར་ཁ་ལུ་ང་བཅས་གླིང་གི་རྒྱལ་ཁབ་འདི་ཁྱོད་ལུ་མ་འགྱོཝ་བཟུམ་ཅིག་འབད་བ་ཅིན་ཁྱོད་བླམ་ཁྱོད་ང་བཅས་གླིང་དཀར་སྟོད་ལུ་བྱོན་རུང་དོན་དག་ག་ནི་མིན་འདུག་ཟེར་སླབ་མས། བླམ་ཁྱོད་ར་གྲུབ་པ་ཐོབ་ཆོག་རུང་དོན་དག་ག་ནི་མིན་འདུག་ཟེར་སླབ་མས། ཁྱོད་གྲུབ་པ་ཐོབ་སྟེ་གི་སྦེ་ང་བཅས་གླིང་དཀར་སྟོད་ལུ་མ་ཞུ་རུང་ཁྱོད་ར་གིས་བྱོན་འདུག། ད་ཨ་ནི་བྱོན་མི་ཞོར་ཁ་ལུ་ཏེ་ཆོས་ཀྱི་འཁོར་ལོ་འདི་ཚུ་བསྐོར་སྦེ་ཏེ་ང་བཅས་གླིང་དཀར་སྟོད་ཀྱི་ས་ཆ་འདི་ཏེ་རྒྱལ་ཁབ་འདི་ཁྱོད་ལུ་མ་འགྱོཝ་བཟུམ་ཅིག་འབད་བ་ཅིན་བླམ་ཁྱོད་ནཱ་བྱོན་རུང་ཏེ་དོན་དག་ག་ནི་མིན་འདུག་ཟེར། ད་དེ་འབད་ནི་འདི་གིས་ད་བླམ་ཁྱོད་མཐུ་དང་ལྡནམ་ཅིག་ཡོདཔ་བཟུམ་ཅིག་འབད་བ་ཅིན་ད་ཤར་རི་འབྲུག་རྫོང་ཟེར་མི་གི་ས་གོ་ཅིག་འདུག། ད་ཨ་ནི་གི་ནང་ན་ལུ་རབ་བྱུང་པ་ཅིན་ཏེ་ལོ་གསུམ་སྒྲུབ་པ་གནང་རུང་ཨ་ནི་ནང་གནང་། ག་ཅི་མཛད་དགོ་རུང་ཨ་ནི་ནང་བཞུགས་སྦེ་དེ་ལས་ཏེ་ང་བཅས་ཀྱི་གླིང་གི་རྒྱལ་ཁབ་འདི་ནང་ལུ་ཏེ་ཨ་ནི་ནང་ལུ་བཞུགས་གནང་ཟེར། ད་དེ་གི་སྐབས་ལུ་བླམ་ཁྱོད་ལུ་བཞེས་ནི་བཅའ་ནི་ག་ཅི་ཁ་ཐུག་ལས་འབད་ཟེར་ཅི་རུང་དེ་གི་སྦྱིན་བདག་འདི་ཏེ་སྤྱི་དཔོན་ང་ར་གིས་ར་ཕུལ་ནི་ཨིན་ཟེར། ཁྱོད་ཐུགས་ཚ་གྱང་མ་བཞེས་ཟེར། ད་ལོ་གསུམ་བཞུགས་ལོང་མེད་ཟེར་བ་ཅིན་ཟླཝ་གསུམ་འབྲིང་གིས་འབད་བ་ཅིན་ཟླཝ་གསུམ་ཏེ་ང་བཅས་གླིང་ལུ་བཞུགས་ཏེ་གི་སྦེ་ཏེ་ཆོས་ཀྱི་འཁོར་ལོ་འདི་ཚུ་བསྐོར། དམ་པའི་ཆོས་འདི་ཚུ་ཨ་ནི་སྦེ་གནང་སྟེ་གི་སྦེ་ཟླཝ་གསུམ་འདི་ག་དེ་འབད་རུང་བཞུགས་གནང་ཟེར། དེ་གི་སྐབས་ལུ་བླམ་ཁྱོད་ཀྱི་སྦྱིན་བདག་ག་ཅི་འབད་དགོ་རུང་ར་ཕྱག་ཞབས་ཏོག་ག་ཅི་ར་ཞུ་དགོ་རུང་ང་རའི་གི་ཁ་ཐུག་ལས་ཞུ་ནི་ཨིན་ཟེར། ད་ཟླཝ་གསུམ་ཡང་བཞུགས་ལོང་མིན་འདུག་ཟེར་བ་ཅིན་ཐ་མ་ཐ་མ་འབད་རུང་ར་ཞག་གསུམ་འདི་ག་དེ་འབད་རུང་བཞུགས་གནང་ཟེར། ཁྱོད་ད་ལྟོ་ར་བྱོན་ནི་ཟེར་མཛད་མ་ད་ཟེར། ཞག་གསུམ་སྤྱི་དཔོན་ངེ་གི་ས་གོ་ནང་བཞུགས་ཞིན་ན་སྦེ་སྐུ་མཉེལ་གནང་སྦེ་ད་ཨ་ནི་སྦེ་བཞུགས་ཟེར། དེ་ནང་ལུ་ཁྱོད་ཀྱིས་དེ་ལས་ཏེ་ཚོགས་ཀྱི་འཁོར་ལོ་བསྐོར་ནི་ག་ཅི་གི་མཐུན་རྐྱེན་ག་ཅི་ར་འབད་ཟེར་ཅི་རུང་ར་ང་རའི་གི་ཁ་ཐུག་ལས་ཕྱག་དང་ཞབས་ཏོག་མ་བཏུབ་བཏུབ་སྦེ་ཏེ་ཞུ་ནི་ཨིན་ཟེར། དེ་འབད་ནི་འདི་ཁྱོད་ཐུགས་འཚབ་འཚབ་མ་བཞེས་པར་ཐུགས་ཀྱི་དགོངས་པ་འདི་ཚུ་ལྷོད་དེ་གི་སྦེ་ཐུགས་ལྷོད་ཏོག་ཏོ་སྦེ་ཐུགས་བག་ཆགས་ཏོག་ཏོ་སྦེ་ད་ཨ་ནི་ནང་ལུ་བཞུགས་གནང་ཟེར། ད་འཇིག་རྟེན་གྱི་དཔྱེ་གཏམ་ལུ་སླབ་མས་ལགས། ང་བཅས་ཀྱི་སེམས་ཀྱི་ཐོག་ལས་སྒོམ་རྐྱབ་ད་ལུ་སེམས་ཀྱི་ཐོག་ལུ་སེམས་གཙང་བཙོག་མ་མང་བ་སྦེ་སེམས་རང་སར་བཞག་དགོ་ཟེར་སླབ་མས་ལགས། ང་བཅས་ཀྱི་སེམས་སྟོང་པ་ཉིད་ཀྱི་རང་བཞིན་འདི་ལྷོད་པ་ཅིན་དགའ་ཟེར། ཏེ་ལྷོད་པ་ཅིན་སེམས་འདི་ལྷོད་ཏོག་ཏོ་སྦེ་འབད་བ་ཅིན་ཏེ་ཀུན་གཞི་ཟེར་ཉོན་མོངས་པ་ཨ་ནི་ཚུ་རང་སར་ཕར་ཞི་འགྱོཝ་ཨིན་ཟེར། སེམས་རང་ངོ་ཟིན་མི་ཨིན་ཟེར། དཔེ་ཨ་ནི་སྦེ་སླབ་ནི་ཡོད་ཟེར་མས་ཆོས་ཀྱི་ཁ་ཐུག་ལས། ད་འཇིག་རྟེན་གྱི་ཁ་ཐུག་ལས་བཟུམ་ཅིག་འབད་ཟེར་ཅི་རུང་ར་ནམ་མཁའ་ལས་ཤར་ཡི་གི་ནམ་མཁའ་ལུ་འཁོར་ཡི་གི་སྤྲིན་འདི་དེ་ལས་ཏེ་ག་ལེ་སྦེ་འཁྲིགས་འོང་པ་ཅིན་ཨ་ནི་དགའ་ཟེར། ནམ་མཁའ་ལུ་འཁོར་ཡི་གི་སྤྲིན་འདི་ལྷོད་ཏོག་ཏོ་སྦེ་འོང་པ་ཅིན་དེ་ལས་ཏེ་ཆར་ཆུ་འདི་ཚུ་དུས་སུ་བབས་ཨིན་ཟེར་སླབ་མས་ལགས། དེ་ལས་དེ་བཟུམ་སྦེ་ད་ས་ཁ་ལས་བབས་པའི་གི་ཆུ་འདི་ཚུ་ལྷོད་པ་ཅིན་དགའ་ཟེར།